ལགས་སོ། དོགས་གཅོད་འགོ་ཁྲིདཔ་ལས་ཞུ་བ་ཅིག་ཡོད་ཅི་ལགས། ལགས། མ་པ་ནཱ་ཞུ་མི་མི་འདི་ཚུ་གོ་སྐབས་ལེན་སྦེ་ཞུ་ནི་ལགས། ཨ་ནི་ང་རའི་ཁ་ཐུག་ལས་འབད་རུང་ད་ཨ་ནི་དོན་ཚན་ཀ་པ་འདི་ཏེ་འདི་ནང་ར་བཞག་དགོཔ་འོང་ཟེར་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ད་ལྟོ་གི་ལེའུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་པ་ལགས། ད་ས་འབྲེལ་གྱི་ལེའུ་ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནི་ནང་ལུ་ད་ས་འབྲེལ་བཏང་ནི་གི་གནད་དོན་འདི་ར་ཏེ་གམ་ར་མིན་འདུག་ལགས། ད་ཨ་ནཱ་ལུ་ངོ་མ་འབད་བ་ཅིན་ཀ་པ་ཁ་པ་ག་པ་ཙམ་ཅིག་ར་མས། ཏེ་གཞན་མི་ཏེ་ང་པ་འདི་ཏེ་གཞན་ཡང་ཡོད་པ་ཅིན་ཏེ་བཅའ་ཁྲིམས་ལས་འགལ་བ་ཅིན་ཟེར་བའི་གི་གནད་དོན་ཅིག་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ཚོགས་ཆུང་གི་ཁ་ཐུག་ལས་ད་ཀ་པ་འདི་ཕྱིར་འཐེན་འབད་དགོ་པའི་གི་ཏེ་གནད་དོན་འདི་ག་ཅི་སྨོ་ཟེར་བ་ཅིན་ཏེ་དོན་ཚན་གཞན་མི་ནང་ལུ་གབ་སྟེ་ཡོད་ཟེར་བའི་གི་ཏེ་ནཱ་ལུ་ཁུངས་ཅིག་ནཱ་ལུ་ཞུ་གནང་སྟེ། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་ཁྲིམས་ནང་ལུ་ཏེ་ཁྲིམས་ཀྱི་གཞི་རྩ་ཅིག་ག་ཅི་སྨོ་ཟེར་བ་ཅིན་ཏེ་གཞི་རྩ་འདི་ཁག་ཆེ་བ་ཅིན་ཏེ་དོན་ཚན་འདི་ལོག་སྟེ་ལོག་སྟེ་ཏེ་འཁྱོལ་ནི་འདི་ཁག་ཆེ་ཟེར་ཏེ་ཨ་ནི་རོགས་དེ་སྦེ་སྲོལ་ཅིག་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ལྟོ་གི་ཐད་ཁར་ཡོདཔ་ད་ལུ་ཏེ་བཅུད་བསྡུས་ཏེ་ཞུ་བ་ཅིན་ལགས། ད་ལྟོ་གི་ནཱ་ས་འབྲེལ་གྱི་དོན་ཚན་མས། འདི་ནང་ལུ་ཏེ་ཁྱད་ཚད་ཁག་ཆེ་ཤོས་འདི་ར་ཏེ་ཀ་པ་འདི་ར་མས་ལགས། ཏེ་ག་ཅི་ས་ཁྲིམས་ཆེན་མོ་ལས་ག་ཅི་རོགས་ཨ་ནི་བཅའ་ཁྲིམས་འདི་ལས་ཏེ་འདི་གི་དགོངས་དོན་ལས་འདི་ནང་ལུ་འཁོད་དེ་ཡོད་པའི་གི་ཏེ་མི་སྡེ་ལས་ཚུ་གི་ཏེ་དམིགས་ཡུལ་ལས་འགལ་སོངམ་འདྲཝ་ཅིག་འབད་བ་ཅིན་འདི་ས་འབྲེལ་བཏང་ནི་གི་གནད་དོན་ཅིག་མས། ཨ་ནི་འབདཝ་ལས་བརྟེན་ཏེ་གིས་འདི་ཀ་པ་འདི་གནམ་མེད་ས་མེད་ཁག་ཆེཝ་བཟུམ་སྦེ་ར་ཏེ་མཇལཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འདི་ཀ་པ་འདི་བཞག་པའི་གུ་ལུ་ཏེ་ཀ་ཁ་ག་ང་ཏེ་ཞིབ་ཆ་ར་ཏེ་བཞག་རུང་ཏེ་མ་བཏུབ་མིན་འདུག། ག་ཅི་སྨོ་ཟེར་བ་ཅིན་ཏེ་འདི་ས་འབྲེལ་བཏང་ནི་གི་དོན་ལས་ཏེ་གནམ་མེད་ས་མེད་གནད་དོན་གམ་མིན་འདུག། ཡོད་ར་ཏེ་གཞི་ལས་འགལ་མིན་འདུག་ཞུ་ནི་ལགས། བཀའ་དྲིན་ཆེ།